ཏེ་ནང་པ་སངས་རྒྱས་པའི་ཆོས་ཆོས་འབྱུང་རྣམ་ཐར་ག་ཅི་གི་ཐད་ཀྱི་ལུ་ཏེ་པར་སྐྲུན་དང་པར་ཤིང་བརྐོ་ནི་ལས་བརྟེན་ཏེ་གིས་སྦེ་བྱུང་སྟེ་ཐོན་ནུག་ཟེར་ཞུ་ནི་ཨིན། ཤིང་གུ་ལུ་ཡི་གུ་པར་བརྐོ་ནི་འདི་དང་ཏེ་འདི་ནང་ལས་པར་བཏབ་ནི་གི་ལག་རྩལ་འདི་ཏེ་དུས་མཚུངས་སྦེ་ར་གཅིག་ཁར་སྦེ་ར་འགྱོ་དགོ་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་འདི་ནང་ལུ་ཤིང་པར་ལག་ལེན་འཐབ་སྟེ་གིས་སྦེ་འདི་ནང་ལས་པར་བཏབ་ནི་གི་སྲོལ་འདི་འགོ་ཐོག་ར་སྤ་རོ་སྦྲང་ཆེན་ཁ་དགོན་པ་ལུ་བཞུགས་ནི་འབར་བ་བཀའ་བརྒྱུད་ཀྱི་བླམ་འབར་བ་རྒྱལ་མཚན་དཔལ་བཟང་ཟེར་མི་གི་རྣམ་ཐར་འདི་ཤིང་པར་དུ་ལུ་བརྐོ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་དུས་རབས་15པའི་ནང་ལུ་བྱོན་མི་གཏེར་སྟོན་པདྨ་གླིང་པ་མཆོག་ཁོ་ར་གི་རྣམ་ཐར་འོད་ཟེར་ཀུན་གཟིགས་ཟེར་མི་འདི་ཤིང་པར་ལུ་བཏབ་སྟེ་གིས་སྦེ་རྫོང་གཞིས་ལྷ་ཁང་ཚུ་ནང་ལུ་ང་བཅས་མི་སེར་ཚུ་གིས་ཕྱག་མཆོད་ཀྱི་རྟེན་སྦེ་བཞུགས་ཏེ་གིས་སྦེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། འདི་གི་ཤུལ་མ་ར་ཐིམ་ཕུག་རྫོང་ཁག་གི་སྤྱི་བྱེ་དགོན་པ་ས་སྐྱ་གི་གདན་ས་ཅིག་ཨིན་མི་གི་བླམ་བློ་གྲོས་རབ་ཡངས་ཟེར་མི་གི་རྣམ་ཐར་འདི་ཤིང་པར་གྱི་ཐོག་ལུ་བརྐོ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཨ་ནི་ལག་རྩལ་འདི་ད་རྒྱུན་བཟུང་སྟེ་གིས་སྦེ་བཞག་ཐབས་ལུ་དུས་རབས་17པའི་ནང་ལུ་དཔལ་མཐུ་ཆེན་ཆོས་ཀྱི་རྒྱལ་པོ་འབྲུག་རྒྱལ་ཁབ་འདི་ནང་ལུ་བྱོན། རྫོང་ཁག་ཁག་ཚུ་ནང་ལུ་རྫོང་གཞིས་ལྷ་ཁང་དགོན་སྡེ་འདི་ཚུ་བཞེངས་གནང་། ཏེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་སྲོལ་གཏོད་ཞིནམ་ལས་ཚུར་དགེ་འདུན་གྱི་སྡེ་འདི་ནང་ལུ་བསྟན་པ་ཡུན་རིངམོ་སྦེ་གནས་ནི་གི་དོན་ལུ་མི་སེར་ལུ་ཕན་པ་དང་བདེ་བ་འབྱུང་བཅུག་ནི་གི་དོན་ལུ་སངས་རྒྱས་ཀྱི་གསུང་འདི་ཚུ་ག་ར་ཤིང་པར་དུ་ལུ་བརྐོ། འདི་ནང་ལུ་པར་བཏབ་སྟེ་གིས་སྦེ་རྫོང་གཞིས་དགོན་སྡེ་ཤེས་རིག་གི་གཙུག་སྡེ་ཡོད་པའི་ས་ནང་ལུ་བཀྲམ་སྟེ་གིས་སྦེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། དེ་ལས་སྡེ་སྲིད་རིམ་བྱོན། དེ་ལས་རྗེ་མཁན་རིམ་བྱོན། དེ་ལས་ད་ལྟོ་ང་བཅས་ཆོས་རྒྱལ་མི་དབང་ཡབ་སྲས་ཚུ་གིས་ཡང་ཏེ་ད་ཨ་ནི་བཟུམ་གྱི་ལག་རྩལ་འདི་ལུ་ཐུགས་བརྩེ་དང་བརྩེ་བ་གཟིགས་ཏེ་གིས་སྦེ་ཏེ་རྒྱུན་བཟུང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། དཔེ་ཆ་དང་སྲུང་འཁོར་ཚུ་པར་སྐྲུན་འབད་ནི་ཨིན་པ་ཅིན་རྒྱུ་ངོ་མ་འབྲུག་ཤོག་དགོཔ་ཨིན། དེ་ལས་དག་པ་བཏབ་ནི་གི་དོན་ལས་འབད་བ་ཅིན་དར་རས་དགོ། དང་པ་དཔེ་ཆ་ཡི་ཤིང་པར་ངོས་འཛིན་འབད་ཞིནམ་ན་ཤོག་གུ་བཏོག་ནི་གི་དོན་ལུ་ཅོག་ཙེ་ཅིག་གུ་ཚད་ལེན་ཏེ་པི་སི་གིས་ཐིག་འཐེན་བཞག་དགོ། གཉིས་པ་ཐིག་འཐེན་ཏེ་བཞག་མི་དང་འཁྲིལ་ལྕང་རྫས་བརྡབ། དེ་གིས་ཤོག་གུ་བཏོག་པའི་སྐབས་ཤོག་གུ་གི་ཚད་འདྲན་འདྲ་སྦེ་བཏོག་ཚུགསཔ་ཨིན། གསུམ་པ་འབྲུག་ཤོག་བྱེ་ཁ་གསུམ་དང་བཞི་གང་འཚམ་ཅིག་འདྲན་འདྲ་སྦེ་བརྩེགས་ཏེ་བཟུང་ཞིནམ་ན་ཤོག་གུ་བཅུད་ཐུང་ཀུ་གི་མཐའམ་འདི་ལྕང་རྫས་ཀྱི་ཐད་ལུ་བཀལ། ཆ་རོགས་འབད་མི་གིས་ལགཔ་གཡསཔ་གིས་ཤོག་གུ་གི་མཐའམ་བཟུང་། དེ་བཟུམ་སྦེ་ཤོག་དྲིལ་ལག་ལེན་འཐབ་མི་གིས་ལགཔ་གཡོནམ་ག་ཕུ་རྐྱབ་སྟེ་བཟུང་ཞིནམ་ན་ལགཔ་གཡསཔ་གིས་ཤོག་དྲིལ་སྣོད་ཡོད་མི་ཅིག་གིས་འགྲོས་ཀྱིས་སྦེ་བཏོག་དགོཔ་ཨིན། བཞི་པ་ཤོག་གུ་བཏོག་ནི་གི་བྱ་རིམ་འདི་ལོག་ཅི་ར་ལག་ལེན་འཐབ་སྟེ་དཔེ་ཆ་པར་བཏབ་ནི་གི་ཤོག་གྲངས་དང་འཁྲིལ་ཤོག་གུ་ཚུ་བཏོག་སྟེ་གྲ་སྒྲིག་འབད་དེ་བཞག་དགོ། གལ་སྲིད་ཤོག་དྲིལ་གྱི་སྣོད་རྫས་འདི་མ་བཏོག་པར་ཤོག་གུ་དྲ་བ་ཅིན་ཤོག་གུ་ཚུ་དཔེ་བཏང་ནིའི་ཉེན་ཁ་འབྱུངམ་ཨིན། ཤོག་གུ་བང་བཏབ་ཐངས་ཡང་ཤོག་གུ་སྐམ་ཤོག་གྲངས་བཞི་དང་ལྔ་གང་རུང་ཅིག་ཚན་པ་སྦེ་བཟོ་ཞིནམ་ན་ཕར་ཚུར་ལྷག་སྟེ་བཞག་དགོ། དེ་ལས་ཤོག་གུ་བཏོག་མི་དག་པ་ཅིག་ཆུ་ནང་བཙུགས་ཏེ་སྤུས་གཙང་སྦེ་བང་བཅུག་དགོ། གཞི་སྙོམས་པའི་ཨེན་ཏ་ཅིག་གུ་ཧེ་མ་ར་ཟངས་གཞོང་ནང་ཆུ་ནང་སྦངས་པའི་ཤོག་གུ་ཅིག་བཏོན་ཏེ་དེ་ཁར་བཀལ། དེ་གུ་ཤོག་གུ་སྐམ་ཚན་པ་ལྷག་སྟེ་བཟོ་བཞག་མི་ལས་ཚན་རེ་བཀལ་བའི་ཐོག་ཁར་དོ་རུང་ཤོག་གུ་རློནམ་ཅིག་བཀལ་ཡི་ར་འོས་འབབ་དང་འཁྲིལ་རིམ་པ་བཞིན་དུ་བརྩེགས། མཇུག་ར་ཤོག་གུ་རློནམ་ཅིག་བཀལ་ཞིནམ་ལས་དེ་གི་ཐོག་ཁར་ཨེན་ཏ་གིས་ཨེབ་སྟེ་ཞག་གཅིག་བཞག་དགོཔ་ཨིན། པར་བཏབ་པའི་སྐབས་ལུ་ལགས་ཤོག་གུ་སྦང་ཐངས་འདི་རིང་ཏོག་ཏོ་སྦེ་དགོ་ལགས། ཤོག་གུ་རློནམ་དང་ཕྱད་པ་ཅིན་སྣག་རྩི་འདི་ཤོག་གུ་ནང་ཕར་དང་ཚུར་བརྗེ་འགྱོ་འོང་ལགས། ག་དེམ་ཅིག་སྦེ་ང་བཅས་ཤོག་གུ་འདི་སྐམ་དང་ཕྱད་པ་ཅིན་ལགས་བཏབ་དགོ་མི་པར་ཤིང་གི་ཡི་གུ་འདི་སྙི་ཙི་སྦེ་ཐོནམ་ཨིན་ལགས། པར་བཏབ་ནི་གི་དོན་ལུ་སྣག་རྩི་གི་རྒྱུ་ངོ་མ་ར་མེ་ཕྱེ་དང་རྐང་མེ་བཏེགས་ཏེ་དེ་གུ་ལས་དུ་ས་ཧོད་ཅིག་བཀལ་བཞག་སྦེ་དུ་ས་ཧོད་ནང་མེ་གི་དུ་པ་ཆགས་ཡོད་མི་དེ་སྤྲེལ་ཅིག་ར་བསགས་པའི་དུ་པ་གི་ཕྱེ་དེ་ཨིན། དུ་པ་གི་ཕྱེ་ནང་ཚི་སྣ་གི་ཆུ་རན་ཏོག་ཏོ་སྦེ་བླུགས་ཏེ་ལགཔ་ཧིང་སངས་ས་གིས་འོས་འཚམས་སྦེ་མཉེ་དགོ། སྣག་རྩི་འདི་བཏུལ་བའི་སྐབས་སྨན་སྣ་དང་བཟང་དྲུག་དྲི་བཟང་ག་བུར་རིགས་རྩ་ཆེན་ཚུ་བླུགས་ཏེ་ག་ནི་བ་ཕུན་སུམ་ཚོགས་ཏོག་ཏོ་དང་གཙང་ཏོག་ཏོ་སྦེ་བཟོ་དགོ། དེ་སྦེ་སྣག་རྩི་བཏུལ་ཏེ་སྣག་རྩི་གི་ག་ལྷག་དང་སྤྱིན་མང་ཉུང་གི་དབྱེ་ཞིབ་འདི་ཡང་ཡི་གུ་བྲིས་ར་བརྟག་དཔྱད་འབད་དགོཔ་ཨིན། དགོས་མཁོའི་ཅ་ཆས། སྣག་གཞོང་། འབྲི་ཤིང་། ཕག་རྫས། ལྗང་པར། ཅོག་ཙེ། དཔེ་ཆ་བཏབ་ནི་ཨིན་མི་ཤིང་པར་འདི་འཐུ་ཞིནམ་ན་ཤིང་པར་གྱི་ཀ་ཏ་དང་ཡི་གུ་འདི་སྣག་རྩི་དབུ་མེད་ཀྱི་ཐད་ལུ་བཞག་སྟེ་ཤིང་པར་ཕར་ཚུར་མི་འབག་ནིའི་དོན་ལུ་མགུ་དང་མཇུག་ལས་འགེབས་ཐགཔ་གིས་བསྡམ་དགོ། སྣག་རྩི་དབུ་མེད་ཀྱི་སྣག་གཞོང་ནང་ལུ་སྣག་རྩི་རན་ཏོག་ཏོ་ཅིག་བླུགས་སྦེ་དེ་ལས་ལགཔ་གཡསཔ་གིས་ཕག་རྫས་འཐུ་ཞིནམ་ན་གཞོང་པའི་ནང་ལུ་སྣག་རྩི་བླུགས་ཡོད་མི་འདི་ལེགས་ཤོམ་སྦེ་དབུར་ཏེ་ཤིང་པར་གུ་སྙོམས་བཏང་བཏང་སྦེ་དབུར་དགོ། དེ་གི་ཤུལ་ལས་ལྗང་པར་གྱི་སྣག་རྩི་ལེན་ཞིནམ་ལས་ཤིང་པར་གུ་ཕར་ཚུར་ཡར་མར་དབུར་ཏེ་ཤིང་པར་གྱི་གཞི་ཁྱབ་སྦེ་དབུར་དགོ། གལ་སྲིད་སྣག་རྩི་དབུར་ཐངས་ལེགས་ཤོམ་སྦེ་མ་འགྱོ་བ་ཅིན་དཔེ་ཆ་མ་གསལ་བའི་སྐྱོན་ཚུ་པར་བཏབ་ཚར་བའི་དཔེ་ཆ་ནང་ཧིང་སངས་ས་སྦེ་མཐོངམ་ཨིན། དེ་སྦེ་སྣག་རྩི་དབུར་ཚརཝ་ཅིག་ཤོག་གུ་བང་བཏབ་ཡོད་མི་འདི་འཐུ་སྦེ་ཤིང་པར་གྱི་སྦུག་ལུ་བཀལ། དེ་འཕྲོ་ལས་འབྲི་ཤིང་འཐུ་ཞིནམ་ན་ལགཔ་གཡས་གཡོན་གཉིས་རུབ་འབད་དེ་སྙོམས་བཏང་བཏང་སྦེ་ཚར་གཉིས་དེ་ཅིག་ཤིང་པར་གྱི་གཞི་ཁྱབ་སྙོམས་ཏོག་ཏོ་སྦེ་འབྲི་དགོ། འབྲི་ཤིང་གིས་དབུར་ཞིནམ་ལས་དཔེ་གྲངས་ག་དེམ་ཅིག་དགོ་ནི་ཨིན་ན་དང་འཁྲིལ་ཏེ་བྱ་རིམ་འདི་བསྐྱར་ལོག་འབད་ར་དཔེ་ཆ་པར་སྐྲུན་འབདཝ་ཨིན། དཔེ་ཆ་གི་གྱངས་ཁ་ཚང་ཞིནམ་ལས་གདོང་ཤོག་བཏབ་ཡོད་མི་འདི་ཤིང་པར་གྱི་ཚུར་ལོགས་ལུ་བཀལ་ཏེ་དེ་ལས་ཤིང་པར་རྒྱབ་ཤོག་སློག་ཞིནམ་ལས་བསྡམ་ཐགཔ་གིས་བསྡམས་ཏེ་དཔེ་ཆ་གི་རྒྱབ་ཤོག་ཚུ་ཤོག་གྲངས་ཀྱི་གོ་རིམ་དང་འཁྲིལ་ཏེ་རིམ་པ་བཞིན་དུ་པར་བཏབ་ཨིན། མཇུག་ར་དཔེ་ཆ་གི་ཤོག་གྲངས་ཚུ་མ་ཚང་ཚུན་ཚོད་པར་བཏབ་ཨིན་རུང་ཤོག་གྲངས་ཚུ་མི་འཛོལ་ནི་གི་དོན་ལུ་ཤོག་གྲངས་རེ་པར་སྐྲུན་འབད་ཚརཝ་ཅིག་ཤོག་གྲངས་ཀྱི་གོ་རིམ་དང་འཁྲིལ་ཏེ་ཐགཔ་དང་ཤིང་གིས་བསྡམས། ཡང་ཅིན་ཤིང་གི་ཨེན་ཏ་གུ་བསིལ་སྐམ་རྐྱབ་སྟེ་བཞག་དགོཔ་ཨིན། པར་བཏབ་ཚར་ཞིནམ་ལས་དེའི་ཤོག་གུ་འདི་བསིལ་ནང་སྦེ་སྐམ་དགོཔ་ཨིན་ལགས། ག་ཅི་སྦེ་ཤོག་གུ་འདི་ཉིམ་ནང་སྐམ་པ་ཅིན་ཉིམ་གྱི་དྲོད་ཀྱིས་སྦེ་ཤོག་གུ་འདི་བཀུག་བཏང་ལགས། དེ་སྦེ་སྐམ་ཞིནམ་ན་དཔེ་ཆ་བསྡུ་སྒྲིག་གི་དོན་ལུ་ཤོག་གྲངས་དང་འཁྲིལ་ཏེ་གོ་རིམ་བཞིན་དུ་བཞག་པའི་མཐའ་མ་ཤོག་གྲངས་ཚུ་གོ་ཁ་ལས་སྦེ་ལགཔ་གཡསཔ་གིས་འཐུ་ཡི་ར་གཡོནམ་ལུ་སྤྲོད་དེ་བསྡུ་འཇོམས་འབད་བའི་མཐའ་མ་དཔེ་ཚན་སྦེ་ཕར་ཚུར་ལྷག་སྟེ་བཞག་དགོ། དེ་ལས་ཤོག་གྲངས་གཞན་མི་ཚུ་ཡང་བཞག་ཐངས་ཧེ་མ་བཟུམ་སྦེ་བཞག་སྟེ་རིམ་པ་བཞིན་དུ་བསྡུ་སྒྲིག་འབད་ཚར་ཞིནམ་ལས་རྐྱངམ་ཅིག་དཔེ་ཆ་རྩིས་ཁྲ་རྐྱབ་ཨིན། རྩིས་ཁྲ་གི་ལཱ་མཇུག་བསྡུཝ་ད་པར་སྐྲུན་འབད་ཡོད་པའི་དཔེ་ཆ་ཚུ་དེ་སྦེ་མཇལཝ་ཨིན། རྩིས་ཁྲ་རྐྱབ་ཚར་ཞིནམ་ལས་གསུང་རྟེན་ཚུ་ན་བཟའ་ཕུལ་དགོ། ན་བཟའ་དཔྱངས་ཏེ་བཞག་པའི་སྦུག་ལུ་དཔེ་ཆ་བཀལ། དཔེ་ཆ་གི་མཇུག་ལུ་ཡོད་མི་ན་བཟའི་མཐའམ་འདི་ལྟག་ལས་སློག་སྟེ་དཔེ་ཆ་ཡི་འོག་ལུ་བཙུགས། གཡས་དང་གཡོན་གྱི་མཐའ་ཟུར་གཉིས་དཔེ་ཆ་ཡི་ཐོག་ཁར་ཕར་ཚུར་ལྷག་སྟེ་བཞག། རང་གི་ལགཔ་གཡོན་གྱི་ཁ་ཐུག་ལས་དཔེ་ཆ་ཡི་གདོང་དར་བཀལ་བའི་ཤུལ་ལུ་དཔེ་ཆ་ཡི་གཡས་གཡོན་གྱི་མཐའམ་གཉིས་ཀྱི་སོ་དང་འཁྲིལ་ཡར་བསྒྲིལ་ཏེ་ན་བཟའ་གི་འདམ་ཐག་མཇུག་འདི་དཔེ་ཆ་གི་སྟེང་དང་འོག་གང་རུང་གཉིས་ལུ་ཚུདཔ་སྦེ་སྒྲིང་སྒྲི་སྦེ་བསྡམ་དགོ། ན་བཟའ་ཕུལ་བའི་དཔེ་ཆ་དེ་ལེབ་ཤིང་གོང་འོག་གཉིས་ཀྱི་བར་ན་ཀྲིག་ཀྲི་སྦེ་བཙུགས་ཏེ་སྐུ་ཆས་ཀྱི་ཆབ་རྩེ་དཔེ་ཆའི་གདོང་གི་འོག་ལས་བཏོན་ཏེ་སྒྲིལ་ར་བསྡམས་ཏེ་བདུད་ཕོ་ཡང་ཆབ་རྩེ་ཡོད་ས་མེན་པར་རང་གི་ལོགས་ལུ་སྦེ་བཏབ་དགོ། སྐུ་ཆས་ལྷག་ལུས་མཐོ་གང་དང་ཡང་ཅིན་ཕྱེད་དང་དོ་ཙམ་བཞག་སྟེ་མཇུག་གི་སྐུ་ཆས་བསྡམས་བཞག་མི་རང་གི་གཡོན་ཁ་ཐུག་ལས་སྦེ་འོག་ལས་འཇུ་ཞིནམ་ལས་གོང་གསལ་འཇུ་མི་སྐུ་ཆས་ཀྱི་ལྟག་ལས་འཇུ། ལགཔ་གིས་འཐེན་ཏེ་སྐུ་ཆས་སྒྲིང་སྒྲི་སྦེ་བདུད་ཕོ་བཏབ་ཞིནམ་ལས་ སྐུ་ཆས་ལྷག་ལུས་ཚུ་མི་མང་རིང་སུ་སྦེ་ལྷག་སྟེ་བཞག་དགོཔ་ཨིན། མཇུག་ར་དགེ་བའི་གསུང་རྟེན་ཁྱད་ཆོས་ག་ར་ཚང་མི་ཕྱག་མཆོད་ཀྱི་རྟེན་ཁྱད་དུ་འཕགས་པ་ཅིག་སྦེ་མཆོད་བཤམ་ཚུ་ནང་ལུ་བཞགཔ་ཨིན། ད་ང་བཅས་མདའ་པར་བཏབ་ཐངས་ཀྱི་སྐོར་ལས་ཞུ་བ་ཅིན་ལགས། སྤྱིར་བཏང་བཏབ་ཐངས་འདི་ལགས་དཔེ་ཆ་པར་བཏབ་དོ་བཟུམ་སྦེ་ར་ཨིན་ཟེར་ཞུ་དོ་ལགས། མ་འདྲཝ་འདི་ར་ང་བཅས་ཀྱིས་ཤོག་གུ་གི་ཚབ་ནང་ཁ་ཤ་ལག་ལེན་འཐབ་མི་འདི་ཨིན་ཟེར་ཞུ་དོ། མདའ་པར་བཏབ་ནི་གི་དོན་ལུ་དཔེ་ཆ་པར་སྐྲུན་འབད་དོ་བཟུམ་སྦེ་ལས་མི་གཉིས་དགོཔ་དང་རབ་ཏུ་བྱུང་པ་ཅིན་མི་གསུམ་ཡོད་པ་ཅིན་ལེགས་ཤོམ་ཨིན། ད་ལྟོ་ནཱ་ལུ་འབད་བ་ཅིན་ལས་མི་གཉིས་ཀྱིས་སྦེ་མདའ་པར་བཏབ་པའི་བསྒང་ཨིན། མདའ་པར་བཏབ་པའི་སྐབས་ལུ་འབད་བ་ཅིན་གནག་རྩི་དབུར་བའི་སྐབས་ཕག་ཟེ་འདི་མ་གཏོགས་ལྗང་པ་འདི་ལག་ལེན་འཐབ་ནི་མེད། གནག་རྩི་འདི་ཕག་ཟེ་ལག་ལེན་འཐབ་སྟེ་མདའ་པར་གྱི་གཞི་གུ་ཆབ་སྙོམས་སྦེ་དབུར་ཞིནམ་ན་པོབ་ལིན་དར་རས་གུ་མདའ་པར་བཏབ་ཨིན། དེ་སྦེ་དར་རས་འདི་གནག་རྩི་དབུར་བཞག་མི་གི་ཐོག་ཁར་བཞག་ཐངས་དང་འཁྲིལ་མགོ་མཇུག་གི་མཐའམ་གཉིས་གནག་རྩི་དབུར་མི་དང་ལོགས་ཅིག་ཆ་རོགས་ཀྱིས་བཟུང་སྟེ་གནག་རྩི་དབུར་མི་གི་ཆུ་ཤོག་འཇམ་ཏོང་ཏོ་ཚུ་ལག་ལེན་འཐབ་སྟེ་མདའ་པར་གྱི་གཞི་ག་ར་རིམ་པ་བཞིན་དུ་དབུར་དགོ། གལ་སྲིད་དར་རས་ལེགས་ཤོམ་སྦེ་མ་བཟུང་པ་ཅིན་མདའ་པར་ལེགས་ཤོམ་སྦེ་མཇལ་མི་ཚུགས། དེ་འབདཝ་ལས་དར་རས་ལེགས་ཤོམ་སྦེ་སྒྲིང་སྟེ་བཟུང་མི་དང་དེ་བཟུམ་སྦེ་གནག་རྩི་དང་ཆུ་ཤོག་དབུར་མི་གཉིས་ཆ་ར་ལུ་ཉམས་མྱོང་ལེགས་ཤོམ་སྦེ་དགོཔ་ཨིན། དར་ཁ་གཅིག་པར་བཏབ་ཚར་ཞིནམ་ལས་བར་ན་སོར་གཉིས་དེམ་ཅིག་བཞག་སྟེ་རིམ་པ་བཞིན་དུ་པར་བཏབ་དགོཔ་ཨིན། མདའ་པར་དབུར་ནི་གི་ལག་ཆ་གི་ཐད་ལུ་ད་ལྟོ་ནཱ་ལུ་ཆུ་ཤོག་ལག་ལེན་འཐབ་དོ་བཟུམ་སྦེ་རྒྱལ་ཁབ་ཀྱི་ལུང་ཕྱོགས་སོ་སོ་ཚུ་ནང་ལུ་རང་སོའི་ལུགས་སྲོལ་དང་འཁྲིལ་ལ་ལུ་གིས་ངང་ལྷ་ཤོམ་དང་ལ་ལུ་གིས་ཤིང་གི་དྭངས་མ་གཡུ་མདོག་ལ་ཕུག་ལ་སོགས་པ་རང་སོའི་ཡུལ་ལུགས་ཀྱི་ཐབས་ཤེས་ལག་ལེན་འཐབ་སྲོལ་ཡོདཔ་ཨིན། ད་རེས་ནངས་པ་གི་དུས་རབས་21པ་འཕྲུལ་ཆས་ཀྱི་དུས་རབས་ཡར་རྒྱས་གོང་འཕེལ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྔར་སྲོལ་ལམ་ལུགས་ཀྱི་ཤིང་པར་བརྐོ་ནི་འདི་ལུ་ཏེ་ཐོ་ཕོགམ་སྦེ་ར་ཕོགཔ་ཨིན་མས། དང་ཕུ་ང་བཅས་ཕམ་འདི་ཚུ་གིས་དཀའ་བ་སྤྱད་དེ་གིས་སྦེ་སངས་རྒྱས་ཀྱི་བསྟན་པ་ལུ་གུས་བཀུར་བསྐྱེད་དེ་གིས་སྦེ་སྒྲུབ་བཞག་མི་གི་ཤིང་པར་འདི་ཚུ་ནཱ་ལས་ཕར་ཉམས་མི་བཅུག་ནི་གི་དོན་ལུ་འབྲུག་པའི་གི་ན་གཞོན་འདི་ཚུ་ལུ་འབྲུག་རྒྱལ་ཁབ་ཀྱི་ལག་རྩལ་འདི་ཨ་ནི་བཟུམ་ཅིག་ཡོད་མས་ཟེར་བའི་གི་འགྲེམས་སྟོན་ཕུལ་ནི་སློབ་སྦྱོང་དང་བསླབ་སྟོན་འདི་ཚུ་ཕུལ་དང་ཕུལ་བཞིན་དུ་ཡོད། རྫོང་ཁག་དང་དགོན་སྡེ་ཁག་ལུ་ཡོད་པའི་གི་ཤིང་པར་འདི་ཚུ་དེ་སྦེ་ར་ཀ་ཁ་གི་གུ་ནང་ལས་ཕར་ལ་ལུ་དེ་སྦེ་ར་ཨ་ནི་སྦེ་ཟམ་དེ་ལས་ལ་ལུ་རུས་དཔེ་ཆ་འདི་ཚུ་ཡང་ཏེ་པར་བཏབ་མ་བཏུབ་པའི་ཨ་ནི་སྦེ་འགྱོ་འགྱོཝ་འདུག་ལགས། ཨ་ནི་ཚུ་ང་བཅས་ཀྱིས་ནཱ་ལེན་ཏེ་གིས་སྦེ་ཉམས་བཅོས་ཀྱི་ཞབས་ཏོག་ཕུལ། ཉམས་སྲུང་འབད་དེ་གིས་སྦེ་ཏེ་ང་བཅས་ནཱ་ལུ་བཞག་བཞག་པ་གི་ཡོངས་བསྡོམས་སྟོང་ཕྲག་11མ་ལངམ་ཅིག་དེ་སྦེ་ང་བཅས་ཀྱི་ནཱ་རྒྱལ་ཡོངས་དཔེ་མཛོད་ནང་ཡོད་ཟེར་ཞུ་ནི་ལགས།